སྐུ་གཟུགས་བཟང་པོ། མྱོང་འབྲེལ་སློབ་སྟོན་གཟིགས་མི་ག་ར་ལུ་བྱོན་པ་ལེགས་སོ། ད་རིས་ཚེ་རིང་བཟངམོ་ང་གིས་ཏེ་སློབ་རིམ་བློ་གསར་ལས་སློབ་རིམ་གསུམ་པ་གི་སློབ་ཕྲུག་ཚུ་ལུ་དོན་ཚན་གཟའ་བདུན་དང་ཟླ་ཐོ་གི་སྐོར་ལས་སློབ་སྟོན་འབད་ནི། ད་ང་གིས་ནཱ་ལས་མར་སློབ་སྟོན་འབད་ཚར་བའི་གི་ཤུལ་ལུ་ཁྱེད་སློབ་ཕྲུག་ཚུ་གིས་གཟའ་བདུན་གྱི་དེབ་འདི་མ་འཛོལ་བར་འབྲི་ཚུགས་དགོ། དེ་ལས་ཟླ་ཐོ་ལག་ལེན་འཐབ་སྟེ་དྲི་བ་གི་ལན་འདི་ཚུ་མ་འཛོལ་བར་འབྲི་ཚུགས་དགོ་ཟེར་སླབ་ནི། བཏུབ་ག། ད་དང་པ་ར་གཟའ་བདུན་ཟེར་མི་འདི་ག་ཅི་སྨོ། ད་ཁྱེད་སློབ་རིམ་གཉིས་པ་དང་གསུམ་པ་འདི་ཚུ་གིས་འདི་ད་ཨ་ནི་གཟའ་བདུན་འདི་ཧེ་མ་ལས་ང་བཅས་ལྷབ་ཚར་ཅི་ཟེར། ཏེ་འདི་འདི་ང་བཅས་ལྷབ་ར་མི་དགོ་ཟེར་ཨ་ནི་སྦེ་མནོ་དོ་འོང་། ཏེ་དེ་སྦེ་མེན། ཁྱོད་ཀྱིས་འདི་ནང་ལུ་འདི་དང་འབྲེལ་བའི་གི་གཟའ་བདུན་དང་འབྲེལ་བའི་གི་སྦྱོང་ལཱ་མ་འདྲཝ་ལེ་ཤ་སྤྲོ་བ་ཆེ་ཏོག་ཏོ་འདི་ཚུ་ཧེ་མ་མ་འབད་མི་འདི་ཚུ་ལེ་ཤ་ར་འབད་ནི་ཡོད་ཟེར་སླབ་ནི། ད་ཨ་ནི་འབད་ནི་འདི་གིས་ཏེ་ལེགས་ཤོམ་སྦེ་བལྟ་ནི་འདི་གནམ་མེད་ས་མེད་ཁག་ཆེ། ད་དང་པ་ར་གཟའ་བདུན་ཟེར་མི་འདི་ག་ཅི་སྨོ། གཟའ་བདུན་ཟེར་མི་འདི་ཏེ་བདུན་ཕྲག་གཅིག་ནང་ལུ་ཞག་བདུན་འདུག་པ་སྨོ་ཤིག། ཨ་ནི་ཞག་བདུན་འདི་ལུ་ཏེ་མིང་སོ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 ་བདུན་ཡོདཔ་མས། ཨ་ནི་བདུན་འདི་ལུ་ཏེ་གཟའ་བདུན་ཟེར་སླབ་ཨིན། ཧ་གོ་ཡི་ག། གཟའ་བདུན་ཟེར་མི་འདི་ཏེ་བདུན་ཕྲག་གཅིག་ནང་ལུ་ཉིནམ་དང་ཞག་བདུན་འདུག། ད་ཨ་ནི་ཉིནམ་དང་ཞག་བདུན་གྱི་མིང་སོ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 ་སྦེ་བདུན་ཡོད་མི་འདི་ལུ་གཟའ་བདུན་ཟེར་སླབ་ཨིན། ད་གཟའ་བདུན་འདི་ག་ཅི་ར་སྨོ། བདུན་ཡོད་ཟེར་སླབ་ཅི་སྨོ། ཨ་ནི་བདུན་འདི་ག་ཅི་ར་སྨོ། དང་པ་ར་མིག་དམར། མིག་དམར་ཟེར་སླབ་པའི་སྐབས་སུ་ལུ་དེབ་འདི་མ་གི་གུ་མི་ག་མིག། དའུ་མ་ར་དམར། ཁྱོད་ཀྱིས་ལྷག་དགོ་བཏུབ་ག། ང་གིས་ནཱ་ལས་མར་ལྷགཔ་ད་ལུ་ལྷག་དགོ། ཏེ་ལྟ་མ་ཁྱོད་ཀྱིས་དེབ་འདི་ཚུ་ལེགས་ཤོམ་སྦེ་ཤེས་ཚུགས། དེ་ལས་གཉིས་པ་ག་ཅི་སྨོ། གཉིས་པ་འདི་ལྷགཔ། ཏེ་ལྷགཔ་ཟེར་སླབ་པའི་སྐབས་སུ་ལུ་ལ་ཧ་བཏགས་ལྷ། ག་ལྷག། པ་ལྷགཔ། དེ་ལས་གསུམ་པ་ལུ་ཕ་ཞབས་ཀྱུ་ཕུ། ར་ཕུར། བ་ཞབས་ཀྱུ་བུ། ཕུར་བུ། ཏེ་ཨ་ནི་ཕུར་བུ་འདི་ལུ་ཕུརཔ་ཟེར་ཡང་འབྲི་སྲོལ་ཡོད་པས། ཕ་ཞབས་ཀྱུ་ཕུ། ར་ཕུར། པ་ཟེར། ཏེ་ཨ་ནི་སྦེ་འབྲི་རུང་ཡང་བཏུབ་ཟེར་སླབ་ནི། ད་གསུམ་རྫོགས་ཅི་སྨོ། ད་བཞི་པ་ནང་ལུ་ག་ཅི་སྨོ། བཞི་པ་འདི་པ་སངས། ཏེ་པ་སངས་ཀྱི་དེབ་འདི་ག་དེ་སྦེ་སྨོ་ཟེར་བ་ཅིན་པ་ས་ང་སངས། པ་སངས། ཏེ་འབྲིཝ་ད་ལུ་པ་སངས་ཟེར་འབྲིཝ་སྨོ། སླབ་ད་ལུ་པ་སངས་ཟེར་སླབ་ཨིན་སྨོ། ཨ་ནི་འདི་ཚུ་ཤེས་དགོ་བཏུབ་ག། ད་ལྔ་པ་ནང་ལུ་འབད་བ་ཅིན་སྤེན་པ། གཟའ་སྤེནམ་སྨོ་ཤིག། ཏེ་སྤེན་པ་འདི་ལུ་དེབ་ས་པ་བཏགས་སྤ། པ་འགྲེང་བུ་པེ། ན་སྤེན། པ། སྤེན་པ། ཏེ་སླབ་ད་ལུ་སྤེནམ་ཟེར། ཏེ་དེབ་ཡང་ས་པ་བཏགས་སྤ། པ་འགྲེང་བུ་པེ། ན་མ་སྤེནམ་ཟེར་ཡང་འབྲི་སྲོལ་ཡོད་བཏུབ་ག། ཡ་དྲུག་པ་ནང་ལུ་ག་ཅི་སྨོ། དེབ་འཇམ་ཤོས་ར་སྨོ་ཤིག། ཉིམ། ཏེ་ཉིམ་འདི་དེབ་ག་དེ་སྦེ་འབྲི་ནི་སྨོ། ཉ་གི་གུ་ཉི། མ་ཉིམ་ཟེར་བཏུབ་ག། ད་མཇུག་ར་ཟླཝ་སྨོ་ཤིག། ཟླཝ་འདི་དེབ་ག་དེ་སྦེ་སྨོ། ཟ་ལ་བཏགས་ཟླ། བ་ཟླཝ། ཏེ་གཟའ་ཉིམ་དང་ཟླཝ་འདི་ཁྱོད་ཀྱིས་དགའ་ཤོས་ཅིག་ཨིན་མས། དེ་གི་ནང་དོན་ཨིན་ལས་དེབ་འཇམ་ཏོང་ཏོ་སྨོ། ཡང་ནམ་མཁའ་གི་ཉིམ་དང་ཟླཝ་ཟེར་སླབ་ད་ལུ་ཡང་དེབ་དེ་སྦེ་ར་འབྲིཝ་ཨིན། ཏེ་ང་བཅས་ར་གི་རེས་གཟའ་ཉིམ་དང་ཟླཝ་ཟེར་སླབ་ད་ཡང་ཏེ་དེབ་འདི་ཅོག་ར་འཐད་ཟེར་སླབ་ནི་བཏུབ་ག། ད་ཨ་ནི་རེས་གཟའ་བདུན་འདི་ཁྱོད་ཀྱིས་ལེགས་ཤོམ་སྦེ་ཤེས་ནི་གི་དོན་ལུ་དང་ཁྱོད་ཀྱིས་འཇམ་ཏོང་ཏོ་སྦེ་ཤེས་ནི་གི་དོན་ལུ་ཏེ་སྤྲོ་བ་ཆེ་ཏོག་ཏོ་ལེ་ཤ་ར་བརྩམས་ཏེ་འདུག། ཏེ་ཨ་ནི་ད་ང་གིས་ནཱ་ལུ་གཉིས་དེ་ཅིག་གདམ་འཐུ་རྐྱབ་སྟེ་ཡོད། ཏེ་གཅིག་འདི་རྒྱལ་འཛིན་ཤེས་རིག་ཚོགས་སྡེ་གིས་བརྩམས་ཏེ་ཡོད་པའི་གི་སྤྲོ་གླུ་ཅིག་འདུག། ཏེ་མ་པ་ཁྱོད་ཀྱི་སློབ་དཔོན་འདི་ཚུ་གིས་ཁྱོད་ལུ་སློབ་སྟོན་འབད་ཚར་སོང་། ཏེ་ག་དེམ་ཅིག་ཤེས་ཁྱོད་ཀྱིས་ཤེས་པ་ཅིན་ཏེ་གྱང་ཐོག་གི་གདོང་ཁ་ལས་ཡར་ལོང་སྦེ་ཏེ་རེས་གཟའ་བདུན་གྱི་ཏེ་སྤྲོ་གླུ་འདི་ཁྱོད་ར་འཐེན། དེ་ལས་ལུས་ཀྱི་རྣམ་འགྱུར་འདི་ཚུ་སྟོན་སྦེ་འབད་རུང་བཏུབ་བཏུབ་ག། ཏེ་ག་དེམ་ཅིག་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་ལེགས་ཤོམ་སྦེ་ཉན་ཏེ་ལྷབ་ནི་འདི་ཁག་ཆེ། ཏེ་ཁྱོད་ཀྱིས་ཨ་ནི་སྤྲོ་གླུ་འདི་ལྷབ་སྦེ་འབད་བ་ཅིན་ཁྱོད་ཀྱིས་རེས་གཟའ་བདུན་གྱི་སྐོར་ལས་ལེགས་ཤོམ་སྦེ་ཤེས་ཚུགས་ནི་མས། བཏུབ་ག། ད་ཨ་ནི་འབད་ནི་འདི་གིས་ང་བཅས་ཚར་གཅིག་ཉན་གེ་བཏུབ་ག་སྤྲོ་གླུ་འདི། བཏུབ་གོ་ཤིག། རེས་གཟའ་བདུན་གྱི་ནང་ལས་དགའ་ཤོས་ཉིམ་དང་ཟླ་བ། བདེ་བ་འདི་ནི་ཐོབ་སྟེ་ལུས་སེམས་སྤྲོ་བ་འཕེལ་དོ། བདེ་བ་འདི་ནི་ཐོབ་སྟེ་ལུས་སེམས་སྤྲོ་བ་འཕེལ། ཡ་ད་ཁྱེད་སློབ་ཕྲུག་འདི་ཚུ་ཏེ་ཨ་ནི་སྤྲོ་གླུ་འདི་ཉན་སྦེ་གནམ་མེད་ས་མེད་སྤྲོ་བ་བྱུང་བྱུང་འོང་མནོ་བའི་གི་རེ་བ་ཡོད། ཏེ་ཁྱེད་ཤེས་མི་འདི་ཚུ་གིས་ཏེ་ཁ་ལས་འཐེན་ཏེ་ཡར་ལོང་ལུས་ཀྱི་རྣམ་འགྱུར་འདི་ཚུ་བསྟན་སྦེ་གནམ་མེད་ས་མེད་སྤྲོ་བ་བྱུང་བྱུང་འོང་མནོ་བའི་གི་རེ་བ་ཡོད། ད་ད་རེས་ང་གིས་སྤྲོ་བ་ཆེ་ཏོག་ཏོ་ཅིག་ཏེ་རོགས་ཨེམ་སི་ཊུ་ཌིའོ་གིས་བཟོ་སྐྲུན་འབད་དེ་ཡོད་པའི་གི་ཨིང་སྐད་དང་རྫོང་ཁ་ནང་གཅིག་ཁར་སྦེ་ད་རེས་གཟའ་མིག་དམར་འདི་ལུ་ཨིང་སྐད་ནང་འབད་བ་ཅིན་ག་དེ་སྦེ་སླབ་དོ་ཡོདཔ་ཨིན་ན། ད་ཨ་ནི་བཟུམ་སྦེ་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་སྟེ་འདུག། ཏེ་ཁྱོད་ཀྱིས་ཤེསཔ་འདྲཝ་ཅིག་འབད་བ་ཅིན་ཁྱོད་ར་འཐེན་རུང་བཏུབ། མ་ཤེས་པ་ཅིན་ད་རེས་ང་བཅས་ནཱ་ལས་མར་ཚར་གཅིག་གཅིག་ཁར་སྦེ་ཉན་ད་གེ་བཏུབ་ག། དེ་ལས་ཁྱོད་ཀྱིས་སྦྱང་བ་ཡང་འབད་དགོ་བཏུབ་གོ་ཤིག། Let's learn Dzongkha. Monday མིག་དམར། Monday མིག་དམར། Tuesday ལྷགཔ། Tuesday ལྷགཔ། Wednesday ཕུརབུ། Thursday པ་སངས། Wednesday ཕུརབུ། Thursday པ་སངས། Friday སྤེན་པ། Friday སྤེན་པ། Saturday ཡེར་མ། Saturday ཡེར་མ། Sunday ཟླ་བ་ཟླ་སྒྲོན། Sunday ཟླ་བ་ཟླ་སྒྲོན། ཡ་ཁྱེད་སློབ་ཕྲུག་འདི་ཚུ་གནམ་མེད་ས་མེད་སྤྲོ་བ་བྱུང་ཡི་ག། ང་འདི་ཨ་ནི་ཞབས་ཁྲ་འདི་གནམ་མེད་ས་མེད་དགའ་ཡི་སྤྲོ་གླུ་འདི། ག་ཅི་སྦེ་ཟེར་བ་ཅིན་རོགས་ཨ་ལུ་ཆུང་ཀུ་གི་སྐད་དགའ་ཏོག་ཏོ་སྦེ་སྨོ། གནམ་མེད་ས་མེད་ཕངས་སི་སི་སྦེ་ཐོན་ནུག་ཟེར་སླབ་ནི། ཏེ་ཁྱེད་སློབ་ཕྲུག་འདི་ཚུ་ཡང་ད་ལྟོ་ཆུང་ཀུ་འབད་ནི་འདི་གིས་ཏེ་ཨ་ནི་ཅོག་ར་འཐདཔ་སྦེ་འཐེན་འཐེནམ་འོང་། ད་ང་གིས་ད་ལྟོ་ནཱ་ལས་མར་རེས་གཟའ་བདུན་གྱི་གོ་རིམ་སྦེ་ཏེ་མིང་གི་དེབ་འདི་ཚུ་ཡང་སླབ་སྦེ་སྟོན་ཡི། དེ་ལས་སྤྲོ་གླུ་འདི་ཚུ་ཡང་ཏེ་ཁག་གཉིས་དེ་ཅིག་ཉན་ཡི། ད་ཨ་ནི་འབདཝ་ད་རེས་གཟའ་བདུན་གྱི་སྐོར་ལས་ཧ་ལམ་ཅིག་ཤེས་ཅི་སྨོ་ཁྱེད་ཀྱིས། ད་ང་བཅས་ཨ་ནི་རེས་གཟའ་བདུན་ད་རུང་ཧེང་སྐལ་ལེགས་ཤོམ་སྦེ་ཤེས་ནི་གི་དོན་ལུ་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་སྦེ་ཤེས་ནི་གི་དོན་ལུ་ཁྱོད་ཀྱིས་ད་ང་བཅས་ནཱ་ལས་མར་སྦྱོང་ལ་སྤྲོ་བ་ཆེ་ཏོག་ཏོ་ཅིག་འབད་གེ་བཏུབ་ག། ཏེ་འདི་ད་ལྟོ་ཁྱོད་ཀྱིས་འདྲི་མི་དགོ། ང་གིས་ནཱ་ལས་མར་རེས་གཟའ་ཅིག་སླབ་འོང་། ཏེ་འདི་གི་ཤུལ་ལས་ག་ཅི་ཨིན་ན་ཁྱོད་ཀྱིས་སླབ་ནི་བཏུབ་ག། དང་པ་ར་རེས་གཟའ་ལྷགཔ་གི་ཤུལ་ལས་ག་ཅི་འོང་ནི་སྨོ། རེས་གཟའ་ལྷགཔ་གི་ཤུལ་ལས་ག་ཅི་སྨོ། རེས་གཟའ་ལྷགཔ་གི་ཤུལ་ལས་ཕུར་བུ་སྨོ། དེ་ལས་རེས་གཟའ་ཉིམ་གི་ཤུལ་ལས་ག་ཅི་སྨོ། རེས་གཟའ་ཉིམ་གི་ཤུལ་ལས་ཟླཝ། ཤེས་པས་ཁྱེད་ཀྱིས། དེ་ལས་རེས་གཟའ་སྤེནམ་གི་ཤུལ་ལས་ག་ཅི་སྨོ། རེས་གཟའ་སྤེནམ་གི་ཤུལ་ལས་ཉིམ། དེ་ལས་རེས་གཟའ་མིག་དམར་གྱི་ཤུལ་ལས་ག་ཅི་སྨོ། རེས་གཟའ་མིག་དམར་གྱི་ཤུལ་ལས་ལྷགཔ། དེ་ལས་རེས་གཟའ་ཕུར་བུ་གི་ཤུལ་ལས་ག་ཅི་སྨོ། རེས་གཟའ་ཕུར་བུ་གི་ཤུལ་ལས་པ་སངས། དེ་ལས་རེས་གཟའ་ཟླཝ་གི་ཤུལ་ལས་ག་ཅི་སྨོ། རེས་གཟའ་ཟླཝ་གི་ཤུལ་ལས། ཏེ་རེས་གཟའ་ཟླཝ་འདི་གི་ཤུལ་ལས་ག་ཅི་སྨོ། མིག་དམར་སྨོ། དེ་ལས་རེས་གཟའ་པ་སངས་ཀྱི་ཤུལ་ལས་ག་ཅི་སྨོ། རེས་གཟའ་པ་སངས་ཀྱི་ཤུལ་ལས་སྤེན་པ། སྤེནམ་ཟེར་སླབ་ཨིན་སྨོ་ཤིག། ད་ད་རུང་ཨ་ནི་དང་ཅོག་འཐདཔ་སྦེ་སྦྱོང་ལ་སྨོ་ཤིག། ང་གིས་ནཱ་ལས་མར་རེས་གཟའ་ཅིག་སླབ་འོང་། ད་ཨ་ནི་གི་ཧེ་མ་ག་ཅི་འོང་ནི་ཨིན་ན་ཁྱོད་ཀྱིས་སླབ་ནི་བཏུབ་ག། ད་རེས་གཟའ་པ་སངས་ཀྱི་ཧེ་མ་ག་ཅི་སྨོ། རེས་གཟའ་པ་སངས་ཀྱི་ཧེ་མ་ག་ཅི་འོང་ནི་སྨོ། ཕུར་བུ་འོང་ནི་སྨོ། ཕུར་བུ། དེ་ལས་རེས་གཟའ་ལྷགཔ་གི་ཧེ་མ་ག་ཅི་འོང་ནི་སྨོ། རེས་གཟའ་ལྷགཔ་གི་ཧེ་མ་མིག་དམར། དེ་ལས་རེས་གཟའ་ཟླཝ་གི་ཧེ་མ་ག་ཅི་སྨོ། རེས་གཟའ་ཟླཝ་གི་ཧེ་མ་ཉིམ། དེ་ལས་རེས་གཟའ་ཕུར་བུ་གི་ཧེ་མ་ག་ཅི་སྨོ། རེས་གཟའ་ཕུར་བུ་གི་ཧེ་མ་ལྷགཔ་སྨོ་ཤིག། དེ་ལས་རེས་གཟའ་ཉིམ་གི་ཧེ་མ་ག་ཅི་སྨོ། རེས་གཟའ་ཉིམ་གི་ཧེ་མ་སྤེན་པ་སྨོ། དེ་ལས་རེས་གཟའ་སྤེན་པ་གི་ཧེ་མ་ག་ཅི་འོང་ནི་སྨོ། རེས་གཟའ་སྤེནམ་གི་ཧེ་མ་འདི་པ་སངས། ཁྱོད་ཀྱིས་ལེགས་ཤོམ་སྦེ་ར་ཤེས་ཚུགས་པས། ད་ཁྱེད་སློབ་ཕྲུག་ཚུ་གིས་ཏེ་རེས་གཟའ་བདུན་འདི་ག་ཅི་ར་ཨིན་ན་ལེགས་ཤོམ་སྦེ་ཧ་གོ་གོ་འོང་མནོ་བའི་གི་རེ་བ་ཡོད་བཏུབ་ག། ད་ད་ཅི་ང་བཅས་དོན་ཚན་གཅིག་ག་ཅི་ཨིན་ཟེར་སླབ་ཅི་གོ། ཟླ་ཐོ་གི་སྐོར་ལས་སྟོན་ནི་ཨིན་ཟེར་སླབ་ཅི་སྨོ། ད་ཟླ་ཐོ་ཟེར་མི་འདི་ཁྱོད་ཀྱིས་གོ་ཡི་ག། ག་ཅི་སྨོ་ཟླ་ཐོ་ཟེར་མི་འདི། ཟླ་ཐོ་ཟེར་མི་འདི་ཨིང་སྐད་ནང་འབད་བ་ཅིན་ཀེ་ལེན་ཌར་ཟེར་སླབ་ཨིན་མས། ད་ཨ་ནི་ཟླ་ཐོ་འདི་ ཟླ་ཐོ་ཟེར་སླབ་ད་ལུ་ལོ་གཅིག་ནང་ཟླཝ་ག་དེམ་ཅིག། ལོ་གཅིག་ནང་ལུ་ཟླཝ་12་ཡོདཔ་སྨོ་ཤིག། ཟླཝ་12། ཨ་ནི་ཟླཝ་12་འདི་ནང་ལུ་ཏེ་གཟའ་དང་ཚེས་གྲངས་འདི་ཚུ་ཐོ་བཀོད་འབད་དེ་ཡོད་མི་འདི་ལུ་ཏེ་ཟླ་ཐོ་ཟེར་སླབ་ཨིན་མས། ཧ་གོ་ཡི་ག། ཨ་ནི་ཟླ་ཐོ་འདི་ནང་ལུ་ཏེ་གཟའ་དང་ཚེས་གྲངས་འདི་ཚུ་བཀོད་དེ་ཡོད་མི་འདི་ལུ་ཟླ་ཐོ་ཟེར་སླབ་མས། ད་ཨ་ནི་ཟླཝ་གཅིག་ནང་ལུ་ཞག་གྲངས་31་འདུག། ཁྲེ་ཁྲེ་30་ཡང་ཡོད་པས། ཁྲེ་ཁྲེ་31་ཡང་འོང་མི། ཏེ་དབྱིན་ཟླ་གཉིས་པ་ནང་འབད་བ་ཅིན་ཏེ་28་ལས་མི་འོང་པས། ཏེ་ཞག་28་ལས་མི་འོང་པས། ཏེ་29་འབད་མི་འདི་ཏེ་ལོ་བཞི་གི་རྒྱབ་ལས་ཐོན་པས་ཟེར་འདུག། ཏེ་ཁྱོད་ཀྱི་ཤུལ་ལས་སྦོམ་འགྱོ་ཡི་འགྱོ་ཡི་འབདཝ་ད་ཏེ་ཨ་ཙི་ལེགས་ཤོམ་སྦེ་ལྷབ་ལྷབ་འབདཝ་ད་ལུ་ག་ཅི་སྦེ་ཨིན་ན་འདི་ཚུ་ཡང་ལེགས་ཤོམ་སྦེ་ཤེས་ཚུགས་བཏུབ་ག། ཏེ་མ་པ་ད་ལྟོ་ལས་ར་ཏེ་ཨ་ཙི་རེ་ཏེ་ཉན་བཞག་ནི་དང་ཏེ་ཧེ་མ་ལས་ར་གོ་ཡི་ཨ་ནི་བཟུམ་ཅིག་ཟེར་མི་འདི་ཁྱོད་ཀྱིས་ཤེས་དགོ་པ་ཏེ་བཏུབ་ག། ད་ཨ་ནི་ཟླ་ཐོ་ཟེར་མི་འདི་ག་བཟུམ་ཅིག་འདུག་ཟེར་བ་ཅིན་ད་ཟླ་ཐོ་ཟེར་མི་འདི་ནང་ལུ་ཏེ་ཡར་འགོ་ལས་ཕར་འབད་བ་ཅིན་གནམ་ལོ་བཀོད་དེ་འདུག་སྨོ། དུས་ཅི་ལོ་ག་ཅི་ཨིན་ན། དེ་ལས་དེ་གི་འོག་ལུ་གཟའ་ག་ཅི་ཨིན་ན། དེ་ལས་ཟླཝ་ག་དེམ་ཅིག་ཨིན་ན་སྨོ་ཤིག། དེ་ལས་གཟའ་བདུན་འདི་ཡར་མགུ་ཏོ་ཁར་རྐྱངམ་ཅིག་མེན་པར་གཟུགས་ཁ་ལས་མར་ཡང་བཀོད་དེ་ཡོད། ཁྲེ་ཁྲེ་ལ་ལུ་ཅིག་ནང་བཏུབ་ག། ཏེ་ཨ་ནི་ནང་ལུ་གཟའ་དང་ཚེས་གྲངས་འདི་ཚུ་ག་ར་གོ་རིམ་སྦེ་ཏེ་ཨིན་ཚད་ག་དེམ་ཅིག་ཨིན་ན། རང་གི་འབྲུག་པའི་གི་སྤྱི་ཚེས་ག་དེམ་ཅིག་ཨིན་ན། ད་ཨ་ནི་བཟུམ་ཡོད་མི་འདི་ལུ་ཏེ་ཟླ་ཐོ་ཟེར་སླབ་ཨིན་བཏུབ་ག། ད་ཟླ་ཐོ་འདི་ག་ཅི་སྦེ་ཁག་ཆེཝ་སྨོ། ཟླ་ཐོ་བལྟ་ནི་འདི་ག་ཅི་སྦེ་ཁག་ཆེཝ་སྨོ། ཟླ་ཐོ་ལག་ལེན་འཐབ་ནི་འདི་ག་ཅི་སྦེ་ཁག་ཆེཝ་སྨོ། དེ་ནང་ལུ་ཁྱོད་ཀྱིས་ད་དཔེ་འབད་བ་ཅིན་ཁྱོད་ཀྱིས་ལཱ་ཁག་ཆེ་ཏོག་ཏོ་ཅིག་འབད་ནི་ཡོད་པ་ཅིན་དེ་ནམ་འབད་ནི་ཨིན་ན། ནམ་འབད་བ་ཅིན་དྲག་ནི་མས་ག། ནམ་འབད་བ་ཅིན་ལེགས་ཤོམ་འགྱོ་ནི་མས་ག། ད་ཨ་ནི་འདི་ཚུ་བལྟ་ནི་གི་དོན་ལུ་ཨིན་མས། གཅིག་འདི་ད་ང་བཅས་ར་གི་ཉིནམ་ཁག་ཆེ་ཏོག་ཏོ། དཔེར་ན་ང་བཅས་ར་གི་འབྲུག་རྒྱལ་ལྔ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་འཁྲུངས་སྐར་དུས་ཆེན་འདི་ནམ་ཨིན་ན། ཨ་ནི་བལྟ་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་དབྱིན་ཟླ་གཉིས་པའི་གི་ཨིན་ཚེས་21་ལུ་ཕོགཔ་ཨིན་མས་ཟེར་སྨོ། ད་ཨ་ནཱ་ལུ་འབད་བ་ཅིན་དུས་ཅི་འབད་བ་ཅིན་ཏེ་རེས་གཟའ་སྤེནམ་ལུ་ཕོག་ནུག། ཏེ་ང་བཅས་ར་གི་འབྲུག་པའི་གི་སྤྱི་ཚེས་འབད་བ་ཅིན་28་ལུ་ཕོག་ནུག་ཟེར། ཨ་ནི་བཟུམ་སྦེ་ཤེས་ནི་གི་དོན་ལུ་ཨིན་ཟེར་སླབ་ནི། ད་ཨ་ནི་འབད་ནི་འདི་གིས་ཟླ་ཐོ་བལྟ་ནི་འདི་ཡང་གནམ་མེད་ས་མེད་ཁག་ཆེ། དེ་ལས་ཁྱོད་ཀྱིས་འདི་ཚུ་ལག་ལེན་འཐབ་ནི་ཤེས་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་སླབ་ནི་བཏུབ་པ། ད་ང་གིས་ནཱ་ལས་མར་དོན་ཚན་གཟའ་བདུན་དང་ཟླ་ཐོ་གི་སྐོར་ལས་སློབ་སྟོན་འབད་ཚར་ཡི། ད་ཨ་ནི་སློབ་སྟོན་འབད་ཚརཝ་ད་ལུ་དོན་ཚན་ཚར་གཅིག་བཅུད་བསྡུ་སྦེ་སླབ་གེ་བཏུབ་ག། ད་ད་རིས་ཀྱི་དོན་ཚན་ནང་ལུ་ག་ཅི་ལྷབ་ཅི། དོན་ཚན་ད་རིས་ཀྱི་ང་གིས་ནཱ་ལས་མར་སློབ་སྟོན་འབད་མི་འདི་ནང་ལུ་ཏེ་གཟའ་བདུན་གྱི་སྐོར་ལས་ལྷབ་ཅི་སྨོ། གཟའ་བདུན་འདི་ག་ཅི་ར་སྨོ། ད་གཟའ་བདུན་འདི་ཏེ་མིག་དམར་ལྷགཔ་ཕུར་བུ་པ་སངས་སྤེནམ་ཉིམ་ཟླཝ། ཨ་ནི་བདུན་འདི་ལུ་ཏེ་གཟའ་བདུན་ཟེར་སླབ་ཨིན་མས་སྨོ་ཤིག། དེ་ལས་ཟླ་ཐོ་གི་སྐོར་ལས་ལྷབ་ཅི་སྨོ། ཟླ་ཐོ་ཟེར་མི་འདི་ག་ཅི་བཟུམ་ཅིག་ཨིན་ན། ཟླ་ཐོ་འདི་ག་དེ་སྦེ་བལྟ་ནི་ཨིན་ན། ཟླ་ཐོ་འདི་ག་ཅི་སྦེ་བལྟ་དགོཔ་ཨིན་ན། ང་གིས་ནཱ་ལས་མར་སླབ་ཅི་སྨོ། ད་ཁྱོད་ཀྱིས་ལེགས་ཤོམ་སྦེ་ཤེས་ཤེསཔ་འོང་མནོ་བའི་གི་རེ་བ་ཡོད། ད་ང་གིས་ནཱ་ལས་མར་སློབ་སྟོན་འབད་ཚརཝ་ད་ལུ་ཏེ་ཁྱོད་ཀྱིས་སྦྱོང་ལཱ་འབད་ནི་གི་དོན་ལུ་གྲ་སྒྲིག་རྐྱབ་སྦེ་སྡོད་དོ་འོང་། ད་ད་རིས་ང་བཅས་ལུ་སྦྱོང་ལཱ་ག་བཟུམ་ཅིག་བྱུང་ག་ཟེར། བཏུབ་ག། ད་ཨ་ནི་སྦྱོང་ལཱ་འདི་འབད་བ་ཅིན་དང་པ་ར་སྦྱོང་ལཱ་དྲི་བ་དང་པ་འདི་ད་སློབ་རིམ་བློ་གསར་དང་སློབ་རིམ་དང་པ་གི་སློབ་ཕྲུག་འདི་ཚུ་གིས་འདི་ཏེ་ད་ལྟོ་གནམ་མེད་ས་མེད་ཅིག་འབྲི་ནི་གི་སློབ་སྟོན་མ་འབད་ནི་འདི་གིས་ཏེ་འབད་མི་ཚུགས་པས། ད་ད་ཅི་ང་བཅས་ཡར་ལུ་ཏེ་གཟའ་འདི་ཚུ་སླབ་ནི་གི་འབད་ཡི་སྨོ། ཨ་ནི་འདི་ཚུ་གིས་ར་འཐུས་པས། ཏེ་དེ་ལས་སློབ་རིམ་བློ་གསར་འདི་ཚུ་གིས་འབད་བ་ཅིན་ཁྱོད་ཀྱིས་གཟའ་བདུན་འདི་དེབ་དང་སྦྲགས་ཏེ་གིས་སྦེ་མར་འབྲི་དེབ་ནང་འབྲི་བཏུབ་ག། བློ་གསར་དང་སློབ་རིམ་དང་པ་གི་སློབ་ཕྲུག་ཚུ་གིས་འབད་བ་ཅིན་ཏེ་གཟའ་བདུན་འདི་གོ་རིམ་སྦེ་ཏེ་དེབ་མ་འཛོལ་བར་ལེགས་ཤོམ་སྦེ་འབྲི་ནི་བཏུབ་གོ་ཤིག། དེ་ལས་ད་སློབ་རིམ་གཉིས་པ་དང་སློབ་རིམ་གསུམ་པ་ཚུ་གི་དོན་ལུ་འབད་བ་ཅིན་ང་གིས་ནཱ་ལས་མར་སྦྱོང་ལཱ་སྤྲོ་ཆེ་ཏོག་ཏོ་སྦེ་བཀོད་དེ་ཡོད། ཏེ་ཁྱོད་ཀྱིས་ལན་འདི་ཚུ་ལེགས་ཤོམ་སྦེ་བྲིས་གནང་བཏུབ་ག། ད་དྲི་བ་དང་པ་འདི་འབད་བ་ཅིན་ད་རིས་གཟའ་ག་ཅི་སྨོ། ད་རིས་གཟའ་ག་ཅི་ཨིན་པས། ཨ་ནི་གི་ལན་བྲིས་ནི་བཏུབ་ག། དེ་ལས་དྲི་བ་གཉིས་པ་འདི་འབད་བ་ཅིན་ནངས་པ་གཟའ་ག་ཅི་འོང་ནི་མས་ད། ནངས་པ་གཟའ་ག་ཅི་སྨོ། ཨ་ནི་གི་ལན་བྲིས་ནི། དེ་ལས་དྲི་བ་གསུམ་པ་འདི་འབད་བ་ཅིན་ཁ་ཙ་གཟའ་ག་ཅི་སྨོ། ཁ་ཙ་གཟའ་ག་ཅི་ཨིན་པས། ད་དྲི་བ་བཞི་པ་འདི་འབད་བ་ཅིན་ད་དབྱིན་ཟླ་བཞི་པའི་གི་དབྱིན་ཚེས་གཅིག་ལུ་གཟའ་ག་ཅི་ཨིན་མས། གོ་ཡི་སྨོ་དྲི་བ། ཨ་ནི་ད་ལྟོ་ལག་ལེན་འཐབ་སྦེ་བལྟ་ནི་གི་མས་སྨོ་ཤིག། དེ་ལས་དྲི་བ་ལྔ་པ་འདི་འབད་བ་ཅིན་ང་བཅས་ར་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ནམ་སྐུ་འཁྲུངས་ནུག། དྲི་བ་ལྔ་པ་འདི། ད་ཁྱོད་ཀྱིས་ཨ་ནི་ཡང་ད་ལྟོ་ལག་ལེན་འཐབ་སྦེ། ང་བཅས་རའི་རྒྱལ་སྲས་འདི་ནམ་འཁྲུངས་ཡི། དབྱིན་ལོ་འབད་བ་ཅིན་ནམ་འཁྲུངས་ཡི། དེ་ལས་དབྱིན་ཟླ་ག་དེམ་ཅིག་ནང་འཁྲུངས་ཡི་ག། དབྱིན་ཚེས་ག་དེམ་ཅིག་ཁར་འཁྲུངས་ཡི་ག། དེ་ནང་ལུ་ཏེ་གཟའ་དང་ཚེས་གྲངས་འདི་ཚུ་ཡང་གནམ་མེད་ས་མེད་མར་ཁ་གསལ་སྦེ་བཀོད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས། བཏུབ་ག། ད་ཁྱོད་ཀྱིས་དྲི་བ་གི་ལན་འདི་ཚུ་འབྲི་བའི་སྐབས་སུ་ལུ་ག་ར་འཇགས་ཏེ་གི་སྦེ་ཏེ་ཁམས་ལོག་སི་སི་སྦེ་མེན་པར་ཏེ་ཧིང་སངས་ས་སྦེ་ས་ཏོ་བཞག་འདི་ཚུ་ལེགས་ཤོམ་སྦེ་སྟོན་སྦེ་འབྲི་དགོ་ཟེར་སླབ་ནི། བཏུབ་ག། ཡི་གུ་གི་སྐད་གདངས་འདི་ཚུ་མ་འཛོལ་བར། བཏུབ་བོ། ད་ཨ་ནི་སྦེ་ཧིང་སངས་ས་སྦེ་འབྲི་ནི་འདི་ཁག་ཆེ། ཁྱོད་ཀྱིས་ད་ལྟོ་ལས་ར་སྦྱང་བ་འབད་བ་ཅིན་ནངས་པ་གནངས་ཚེ་ཁྱོད་ཡར་སློབ་རིམ་ཡར་ཡར་ཡར་འགྱོ་ཡི་འབད་བའི་སྒང་ལས་ཁྱོད་ཀྱི་ཡིག་གཟུགས་འདི་ལེགས་ཤོམ་སྦེ་འགྱོ། ཁྱོད་ཀྱིས་ཧིང་སངས་ས་སྦེ་འབྲི་ཚུགས་པའི་སྒང་ལས་སློབ་དཔོན་འདི་ཚུ་ཡང་ཁྱོད་ཀྱི་ཡིག་གཟུགས་དང་ལཱ་འབད་ནི་འདི་ལུ་བལྟ་སྦེ་གནམ་མེད་ས་མེད་སེམས་དགའ་འོང་། དེ་ལས་ཁྱོད་མཐར་འཁྱོལ་ནི་ནང་ལུ་ཏེ་དཀའ་ངལ་མེད། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་སླབ་ནི། བཏུབ་ག། ད་ད་རིས་ང་གིས་ནཱ་ལས་མར་སློབ་སྟོན་འདི་དེམ་ཅིག་སྦེ་འབད་ཚར་ཡི། ཏེ་ཁྱེད་སློབ་ཕྲུག་འདི་ཚུ་གིས་ཡང་གནམ་མེད་ས་མེད་སྤྲོ་བ་བསྐྱེད་དེ་གི་སྦེ་ཏེ་ང་གིས་ནཱ་ལས་མར་སློབ་སྟོན་འབད་མི་གི་ཏེ་དོན་ཚན་འདི་ཚུ་ཁྱོད་ཀྱིས་ཧིང་སངས་ས་སྦེ་ཤེས་ཤེསཔ་འོང་མནོ་བའི་གི་རེ་བ་ཡོད། བཀའ་དྲིན་ཆེ།